ཨིན། ཏེ་ད་ཁྱོད་ར་གི་ཨ་ལུ་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དོ་ནམ་གྱི། དང་པ་ར་ད་ལྟོ་ལྟདམོ་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་སར་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་བཀའ་དྲིན་ཆེ་ལགས་ཆེ། ཏེ་པ་ལཱས་ཨ་ནི་བཟུམ་ལོག་ཌའུན་གྱི་སི་ཊུ་ཨེ་ཤཱན་ནང་ད་ང་བཅས་མི་འདི་ཚུ་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ད་ཨ་ནི་བཟུམ་ལའིབ་འདི་ཚུ་འོང་ཨ་ནི་བཟུམ་ཨའི་ཌི་ཡ་སྟོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས་སར། ང་བཅས་ཀྱིས་ག་ཅི་གུ་ཅི་ཤེར་འབད་ཚུགས་པས་ལགས། ག་ཅི་ ལགས་ལགས་རྣམ་རྒྱལ། རྣམ་རྒྱལ་ཁྱོད་ར་འོང་ལགས་གསུང་མ་ཆོག། ང་བཅས་ཨ་ནི་མ་ཊ་གི་ད་ལྟོ་ཧེ་མ་ཨ་ནི་སར་གྱིས་འགོ་དང་པ་ལས་ར་ཨ་ནི་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཝཊས་ཨེཔ་ནང་གུ་རུབ་ཅེཊ་ཅིག་ཡོད་ལགས་སར། ཏེ་ག་ཅི་ག་ཅི་འབད་ནི་ཨིན་ན་ག་ར་ཨ་ནཱ་ལས་ཌིསི་ཀཱས་འབད་དོ་ཟེར་ཞུ་ནི་ལགས། ཏེ་གཅིག་ཁར་པར་སོ་ནཱལ་འབད་བ་ཅིན་པར་སོ་ནཱལ་ལས་ཕར་ཡང་ཅེཊ་རེ་འབད་ཨ་ནི་སྦེ་འབད་འབད་ང་བཅས་ཨ་ནི་ད་ཌིསི་ཀཱས་འབད་དོ་ལགས། ད་ཌིསི་ཀཱས་འབད་བའི་གི་ལགས་ད་ཚོགས་རྒྱན་འདི་གནམ་མེད་ས་མེད་ཅིག་མི་འོང་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་གིས་ད་གནམ་མེད་ས་མེད་ད་ཚོགས་རྒྱན་འདི་དགོཔ་སྦེ་ཡར་སོ་ཡི་ལགས། ཏེ་ཨ་ནི་འབད་ནི་གིས་ང་བཅས་མི་སེར་ག་ར་ལུ་གནམ་མེད་ས་མེད་ཨ་ནི་ཚོགས་རྒྱན་རྒྱབ་སྐྱོར་མཛད་གནང་ཟེར་ལགས། ག་ཅི་ཅིག་ང་གིས་ནཱ་ཀོན་ཊེསི་ཊེནཊ་གཉིས་ཡོད་ལགས། ད་ཀརྨ་འོད་ཟེར་ལགས། ཏེ་ཁོང་གཉིས་ཆ་ར་གནམ་མེད་ས་མེད་ལྕོགས་གྲུབ་ཡོད་མི། ཏེ་ད་འབྲུག་མི་ཡོངས་ཀྱི་ཆ་ལུ་མས་ལགས། ཁོང་གཉིས་ལས་ད་ག་དེ་ཨང་དང་པ་བཏང་ན་སྨོ་ལགས། ད་དེ་འབདཝ་ད་གཉིས་ཆ་ར་རོགས་ལྕོགས་གྲུབ་ཡོད་ལགས། རོགས་སར་དངོས་གྲུབ་ཀྱི་ཐད་ཁར་ཞུ་བ་ཅིན་ལགས། ཁོ་གིས་རོགས་རིག་གསར་འཐེན་པ་ཅིན་རིག་གསར་འཐེན་ཚུགས་ལགས། ཏེ་གཞུང་སྒྲ་འབད་བ་ཅིན་གཞུང་སྒྲ་ལགས། ཏེ་འབོད་སྒྲ་འབད་བ་ཅིན་འབོད་སྒྲ་སྨོ་ལགས། ག་ཅི་འཐེན་ཤོག་ལགས། ཞབས་ཁྲ་ག་ར་ཚངམ་སྦེ་ཕུལ་ཚུགས་ཟེར་ཞུ་དོ་ལགས། དེ་ནང་འདི་གཉིས་ལས་ད་རུང་སར་ཀརྨ་འོད་ཟེར་ཁོ་ར་གནམ་མེད་ས་མེད་ལྕོགས་གྲུབ་ཅིག་ཡོད་ཟེར་ཞུ་དོ་ལགས། ཁོ་འབད་རུང་ཡང་ཏེ་འབོད་སྒྲ་ཁོ་ར་འཐེན་དགོ་པ་ཅིན་རོགས་སྒྲ་སྙན་ཁོ་ར་གིས་དཀྲོག། ཨ་ནི་སྦེ་འཐེན་ཚུགས་ལགས། ཏེ་གི་ཊར་སྨོ་ལགས། ཨ་ནི་འདི་ཚུ་དཀྲོག་སྙན་ཆ་འདྲཝ་ལག་ལེན་འཐབ་སྦེ་འབད་རུང་གནམ་མེད་ས་མེད་ཅན་སྦེ་ལེགས་ཤོམ་སྦེ་ར་ཕུལ་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་ད་ང་བཅས་ཀྱི་འབྲུག་མི་ཡོངས་ཀྱིས་ད་ཁོང་གཉིས་ལུ་ཁོང་གཉིས་ཀྱི་ད་ལྕོགས་གྲུབ་འདི་གཟིགས་གཟིགས་འོང་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ལགས། ཨ་ནི་འབད་ནི་འདི་གིས་ད་ཁོང་གཉིས་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ལགས། མ་པ་ད་ང་བཅས་ཀྱི་ད་ལྟོ་གྲེནཌ་ཕི་ནཱ་ལི་འདི་ད་ཐད་ཀར་དུ་ཨ་ནེམ་ཅིག་ནང་ཨིན་ཟེར་ང་བཅས་ཀྱིས་ད་ལྟོ་ཞུ་ཡང་མི་ཤེས་པས། ཡང་ཅིན་འབད་ན་ཨ་ནི་གཟའ་ཟླཝ་ལུ་འབད་ཚུགས་ཁེལ་འོང་སྨོ་ལགས། ང་བཅས་ཀྱི་གནས་སྟངས་འདི་ལེགས་ཤོམ་སྦེ་བསྟན་སྦེ་ཡོད་པ་ཅིན་ལགས། ད་ཁྱེད་ར་སྡེ་ཚན་བཞི་སེར་ཁྲ་དམར་ཁྲ་སྤང་རྩི་ཨ་ད་དམར་ཁྲ་འབད་ས་ལས་ཏེ་ཁོང་མི་ངོམ་དྲུག་ཡོདཔ་ད་ལུ་ཡ་ལུ་ནང་ལུ་རེ་རེ་ར་ཨིན་སྨོ། སྤང་རྩི་དང་སེར་ཁྲ་ནང་མི་ངོམ་རེ་རེ་ར་ཨིན། ཏེ་ཁྱོད་དམར་ཁྲ་དང་ཨ་ད་དམར་ཁྲ་ནང་ལུ་གཉིས་གཉིས་རེ་ཡོད། ཏེ་ཨ་ནི་སྦེ་གཉིས་གཉིས་རེ་ཡོདཔ་ད་ཨ་ཙི་ཙི་སེམས་དགའ་ཏོག་ཏོ་སྦེ་འོང་མས་ག། གཅིག་གིས་མ་ཐོབ་རུང་གཅིག་གིས་ཐོབ་ནི་བཟུམ་ཅིག་འདུག་ཟེར། ཁྱོད་ར་མནོ་བསམ་ག་དེ་སྦེ་བཏངམ་མས། ཨེཌ་ཝན་ཊེཇ་དང་ཌིསི་ཨེཌ་ཝན་ཊེཇ་གཉིས་ཆ་ར་འདུག་ཟེར་ཞུ་དོ་ལགས། ཏེ་ཧེ་མ་འབད་བ་ཅིན་མི་ལྔ་འདི་སྨོ་ལགས། ནཱ་ཊོབ་13གྱི་ཊའིམ་ནང་ལགས། ཨ་ནི་གི་ཊའིམ་ནང་མི་ལྔ་ཡོད་པའི་སྒང་ལས་མ་པ་ག་ཟེར་ཞུ་དོ་ལགས། མི་མངམ་ད་ལུ་ར་ཨ་ནི་ཀ་སི་འབད་ནི་གི་པོ་རོ་གརམ་ག་བཟུམ་ཅིག་ཡོད་རུང་ཡང་བཟོ་ཚུགས་པས་པ་ལགས། ཏེ་མི་མངམ་བོཊ་ཡོད་ལགས། ང་བཅས་བོཊ་ཏེ་སྐབས་ཨ་ནི་སྦེ་བོཊ་སི་པོན་སར་འདི་ཚུ་ལས་ཕར་ཐོབ་རུང་ཡང་ལགས། བོཊ་ག་ར་ཏན་ཏན་བགོ་བཤའ་རྐྱབ་འགྱོ་དགོ་པས་པ་ལགས། ཨ་ནི་ཨེཌ་ཝན་ཊེཇ་འདི་ཁོང་གི་ཨ་ནི་མས་ལགས། ཏེ་ང་བཅས་ཀྱི་འདི་ད་འགོ་ཁྲིདཔ་ཀྱི་ཐད་ཁར་ད་འདི་ཨེཌ་ཝན་ཊེཇ་འདུག་ཟེར་ཞུ་དོ་ལགས། ག་ཅི་ཅིན་ད་ལྟོ་དམར་ཁྲ་གི་སྡེ་ཚན་ནང་འབད་བ་ཅིན་སྨོ། དམར་ཁྲ་དང་ཨ་ད་དམར་ཁྲ་འབད་བ་ཅིན་ད་ལྟོ་མི་གཉིས་ཡོད་ལགས། ཀོན་ཊེསི་ཊེནཊ་གཉིས་ཡོད་སྨོ་ལགས། ན་གཞོན་གཉིས་ཡོད། ཏེ་ཨ་ནི་འབདཝ་ད་ལུ་ད་བོཊ་ཐོབ་རུང་ཡང་ཏེ་ཨ་ནི་འབདཝ་ད་བགོ་བཤའ་འབད་འགྱོ་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་མ་ཤེས་ལགས། མ་པ་ང་མ་པ་གཉིས་ཆ་ར་གནམ་མེད་ས་མེད་ལྕོགས་གྲུབ་ཡོད་ལགས། ད་ག་རྒྱལ་ན་སླབ་མི་ཤེས་ལགས། མ་པ་ཁོང་གཉིས་ལས་ག་རྒྱལ་ཅི་ཨ་ནི་འདི་བཏུབ་སྦེ་ཨིན་ཟེར་ཞུ་དོ་ལགས་ང་འདི། མ་པ་ངེ་གི་དམར་ཁྲ་ནང་འདི་གཅིག་གིས་འདི་རྒྱལ་འོང་ཟེར་མནོཝ་མས་ལགས། ད་སྨོ་རྣམ་རྒྱལ་ཁྱོད་ལུ་བློ་ཅིག་ཐང་འདྲི་དགོ་པས། ཡ་ལུ་གིས་ང་ལུ་ཁྱོད་ལུ་ཨ་ནི་དྲི་གནང་ཟེར་མས་པ། ཁྱོད་དང་འཆི་མེད་ལུ། ད་ཨོ་རྒྱན་ཆོས་སྒྲོན་དང་ང་བཅས་ར་གི་ད་སྐལ་བཟང་འདི་གི་ཁ་ཐུག་ལས་འབད་བ་ཅིན་ཁོང་གཉིས་ཀྱིས་འདི་བབ་ཚོར་ག་ནི་ཡང་མེད་པར་ལའིཕ་ནང་ལུ་ཡང་ཏེ་ཁོང་ར་གི་ཨ་ནི་ཨི་མེཇ་ལུ་ཡང་མ་བལྟ་བར་ཞིན་ན་ཁོང་གིས་འདི་ཏེ་དྲག་སྐད་འདི་གིས་སླབ་དགོ་ས་ཡང་དྲག་སྐད་འདི་གིས་སླབ། དེ་ལས་ཏེ་ག་ཅི་བཟུམ་སྦེ་ཁོང་གིས་ཏེ་ཙིགཔ་ཟ་དགོ་ས་ཡང་ཙིགཔ་ཟ། སླབ་དགོ་མི་འདི་ཡང་ག་ནི་མ་ཟ་བར་ཞིན་ན་ཁོང་གི་ཁ་ཐུག་ལས་སླབ་མས། དེ་ལས་ཁྱོད་དང་ཁྱིམ་མི་གིས་འདི་ཨ་ཙི་ཙི་ཨ་ཙི་ཙི་འཕྲུལ་འཁོར་ཆེ་སུ་ཅིག་སྦེ་ཧ་ཧ་ཧི་ཧི་ཟེར་སེ་ཕར་སའིཌ་ནང་ལུ་ཨ་ཙི་པི་ལེ་འབད་འབད་འབད་ཨ་ནི་སྦེ་འབདཝ་མས་ཟེར་མས། དེ་ག་དེ་སྦེ་སྨོ། ཨ་ནི་འདི་གསལ་སྦེ་ཞུ་དགོ་པས་ཟེར་མནོ་ཡི་ལགས། མ་པ་ཨ་ནི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཨོ། ཡང་འཛོམས་གོ་སྐབས་གནང་མི་འདི་ལུ་ཁོ་གིས་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་འདི་ད་ང་ཆ་རོགས་ཁྱིམ་མི་གི་ཐད་ཁར་ད་འདི་ག་དེ་སྦེ་ཨིན་ན་མ་ཤེས་ལགས། ཏེ་ང་གི་ཐད་ཁར་ད་འདི་ད་ང་སེཕ་ཟེར་ནི་གི་ཊའི་འབདཝ་མས་ལགས། ཏེ་ང་གིས་འགོ་དང་པ་གི་ང་བཅས་འགོ་དང་པ་གི་ཉིནམ་ལས་འགོ་བཙུགས་པས་སྨོ་ལགས། ཨ་ནི་ཊའིམ་ལས་འདི་ང་གིས་ཕརསཊ་ཊའིམ་ལས་འདི་ད་ཇ་ཇེསི་གིས་འབད་སྐུ་སྤུན་གོངམ་གིས་ད་ཨ་ཙི་ཅིག་མཱརཀསི་ལེགས་ཤོམ་མ་བྱིན་པས་ང་གིས་མི་བྱིན་པས་ཟེར་ཀོམ་པི་ལེན་བཀལ་ཡི་ཟེར་ཞུ་དོ་ལགས། ང་གིས་མ་པ་ད་འབྲུག་མི་འདི་ཚུ་ཡོངས་ཀྱིས་ཨ་ནི་ཅིག་རེ་མི་འདུག་མས་ལགས་ང་ད་ལྟོ། ཏེ་ང་གིས་སླབ་ཅི་ལགས། མ་པ་ད་ལྟོ་ལའིབ་ལོག་སྟེ་རི་ཀེབ་ནང་གཟིགས་པ་ཅིན་ཨ་ནི་ཐོབ་ཚུགས་ཟེར་ཞུ་དོ་ལགས། ཏེ་ང་གིས་ཀོམ་པི་ལེན་འདི་བཀལ་ཡི་ལགས། ཏེ་འདི་ཨིན་ཨ་ནཱ་ལས་མར་ད་འདི་མ་པ་ཨིམ་པུརུབ་མེནཊ་སྨོ་ལགས། འདི་ནང་འདི་ནི་ཇ་ཇེསི་འདི་ཚུ་ཏིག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 ་འབད་དེ་ང་བཅས་ཨ་ནི་འགོ་ཁྲིདཔ་འདི་ཚུ་གིས་འབད་དེ་ཨ་ནི་འབད་འབདཝ་ད་ང་གིས་ཏེ་ཨ་ནི་ང་བཅས་ལི་ཌར་གྱི་པར་ཊི་ལི་ཌར་གྱི་སའིཌ་ནང་ར་འབག་དགོ། ཏེ་ཇ་ཇེསི་གི་སའིཌ་ནང་ཨིན་ཇ་ཇེསི་གི་སའིཌ་ནང་ར་འབག་དགོ་ཟེར་ཏེ་མེད་ལགས། ང་གིས་ཏེ་ད་ག་ཨིནམ་ཨ་ནི་འདི་ཞུ་ཞུ་མ་པ་ཨ་ནི་ལའིབ་ཤོ་ནང་ང་ག་ཨིན་མི་འདི་ང་ཨ་ནི་ཏན་ཏན་ཨིན་ཟེར་ཞུ་དོ་ལགས། ད་ཨ་ནི་འདུག་པ་ཏེ་ད་ཨ་ནི་ད་མ་པ་ག་ཅི་ལོ། ཁྱོད་དང་ཁྱིམ་མི་གིས་འདི་ག་ཅི་སྨོ་ཟེར་བ་ཅིན་མར་ལས་ཁོང་སྐུ་སྤུན་འདི་ཚུ་གིས་ཕྲང་སྟེ་མ་འབད་ཟེར་མར་ལས་སླབ་རུང་གདོང་དགའ་བཟུམ་ཅིག་སྟོན་སྨོ། གནམ་མེད་ས་མེད་ཨ་ནི་སྦེ་འཕྲུལ་འཁོར་བཟུམ་ཅིག་རྒྱུག་སྦེ་འབད་ཞིནམ་ལས་ཏེ་ཐད་རི་བ་རི་སྦེ་སླབ་དོ་བཟུམ་སྦེ་མས་ཟེར་བ། མི་མང་ཤོས་ཀྱིས་ད་ཨ་ནི་སླབ་མས་པ་ཏེ། ཏེ་ཨ་ནི་རོགས་ད་སྐལ་བཟང་འདི་དང་ཏེ་དེ་ལས་ཨོ་རྒྱན་ཆོས་སྒྲོན་ཨིན་པ་ཅིན་འབདན་ད་འདི་ནང་ལས་ཨ་ནི་སྦེ་གནམ་མེད་ས་མེད་ཐད་རི་བ་རི་སྦེ་སླབ་མི་འདི་ར་ཏེ་དྲག་ཤོས་སྐལ་བཟང་འདི་ཨིན་མས། ཏེ་མོ་འབདན་རྒྱབ་ཤུལ་མ་པ་ལས་ར་མིན་ནུག། མནོ་མི་འདི་ཐད་རི་བ་རི་སླབ་དགོ་པས་ཟེར། དེ་ལས་ཨོ་རྒྱན་ཆོས་སྒྲོན་ཨིན་མས། ཨོ་རྒྱན་ཆོས་སྒྲོན་གྱིས་ཏེ་མོ་ར་མནོ་མི་འདི་བཏངམ་མས་ཟེར། དེ་འབདཝ་ད་ཁྱིམ་མི་དང་ཏེ་རྣམ་རྒྱལ་གུ་ལྷོད་པའི་སྒང་ལས་ཁོང་གཉིས་ཀྱིས་བློ་ཅིག་ཕར་སླབ་རུང་ཨ་ཙི་ཅིག་ཕར་མནོ་མི་འདི་སླབ་ད་རུང་ཏེ་དེ་ལས་དེ་གུ་དགའ་བཟུམ་ཅིག་སྟོན་ཧ་ཧ་ཧི་ཧི་ཟེར། ཏེ་དགའ་ས་ཅིག་མ་ཐོབ་པར་འཕྲུལ་འཁོར་ཅིག་རྒྱུག་སྦེ་སླབ་པའི་སྒང་ལས་ཏེ་དེ་ལས་ཁོང་གཉིས་ཀྱིས་འདི་གནམ་མེད་ས་མེད་ཅང་ས་འཕྲུལ་འཁོར་རྒྱུག་དོ་བཟུམ་སྦེ་འགྱོཝ་མས་ཟེར། ག་དེ་སྨོ་དེ་སྦེ་ཨིན་ན། མེན་ཟེར་ཞུ་དོ་ལགས། ཨ་ནི་འདི་མ་པ་ལས་ར་མེན་ཟེར་ཞུ་དོ་ལགས། ཏེ་ང་གིས་འདི་ད་ཨ་ནི་སྦེ་ད་ང་བཅས་གི་ལས་རིམ་ནང་མེན་སྨོ་ལགས། འདི་རྒྱས་སྤྲོས་མེན་མས་ལགས། འདི་ཨ་ནི་འབདཝ་ད་ལུ་ད་ང་གིས་འདི་ཨ་ནི་ལེགས་ཤོམ་སྦེ་ཨ་ནི་སྦེ་བརྟག་དཔྱད་ཨ་ནི་བརྟག་དཔྱད་ཅིག་སྦེ་ལགས། ཨ་ནི་ལེགས་ཤོམ་སྦེ་ནོ་ཊིསི་འབད་སྦེ་འདི་ང་གིས་ལན་འདི་ཨ་ནི་སྦེ་ཞུ་ཞུཝ་ཨིན་ལགས། ལའིབ་ནང་ཡང་ལགས། ཏེ་སེཕ་འདི་ག་ཅི་ནང་སླབ་ཨིན་ན་མ་ཤེས་ལགས། མ་པ་ཁ་ཙ་ཉིནམ་ང་བཅས་ཨ་ནི་ཇ་ཇེསི་དང་ལི་ཌར་གྱི་སིཊ་ཅེནཇ་འབད་དགོ་པས་ཟེར་ཚར་གཅིག་ཨ་ནི་བཟུམ་ཅིག་ཐོན་ཡི་སྨོ་ལགས། ཨ་ནི་ཊའིམ་ནང་ང་གིས་ད་ཨིན་མེན་ཨ་ནི་ད་རུང་ཅིག་ལགས། ཏེ་ཀརྨ་འོད་ཟེར་སྨོ་ལགས། ཀརྨ་འོད་ཟེར་གྱི་འབོད་སྒྲ་སྤྱན་འབུལ་ཕུལ་གྱི་སྐུ་ང་བཅས་ཀྱིས་བྱིན་ཟེར་མེན་སྨོ་ལགས། ང་བཅས་ཀྱི་རའིཊ་ཨིན་ཟེར་སྐུ་སྤུན་གོངམ་གིས་ང་བཅས་ལུ་ཨ་ནི་ཅིག་རའིཊ་ཅིག་ཕུལ། ཏེ་ཨ་ནི་ཊའིམ་ནང་འདི་ང་གིས་ད་ངོ་མ་སྦེ་ར་ཞུ་ཞུཝ་ཨིན་ལགས། ང་གིས་འདི་མ་པ་ག་ནི་ཡང་མི་ཤེས་ཞུ་དོ་ལགས། ད་ང་བཅས་འདི་ད་འགོ་ཁྲིདཔ་སྦེ་འགྱོཝ་ད་ལུ་ད་སིང་གིང་གི་ཇཇ་སྦེ་འགྱོ་འགྱོཝ་མེན་སྨོ་ལགས། ཏེ་ཨ་ནི་འབདཝ་ད་ལུ་འདི་ནང་འདི་ནི་འདི་ད་རིག་གསར་གྱི་མ་ཅིན་ཨ་ཙི་ཤེས་ཤེསཔ་འོང་ལགས། ད་འབོད་སྒྲ་གི་ཐད་ཁར་ད་འདི་ང་ག་ནི་ཡང་མི་ཤེས། ཏེ་ལྕོགས་གྲུབ་སྦེ་མེད་སྨོ་ལགས། འདི་ནང་འདི་ནི་འདི་ད་རུང་སྐུ་སྤུན་གོངམ་གིས་འདི་ད་འདི་ད་རུང་ཨ་ཙི་ཅིག་ང་བཅས་ཀྱིས་ལན་ཕུལ་ནི་འདི་ཨ་ཙི་ཅིག་ང་གིས་བལྟ་བ་ཅིན་ཨ་ཙི་ཅིག་ཚུལ་དང་མཐུནམ་སྦེ་མ་མཐོང་ཟེར་ཞུ་དོ་ལགས། ཨ་ནི་འབད་ནི་དེ་གིས་ང་གིས་འདི་སྐུ་ཕུལ་མི་ཚུགས་ཟེར་ཞུ་ཞུཝ་ཨིན་ལགས། ད་བཏུབ་པས་སྨོ་ལགས། རྣམ་རྒྱལ་མི་མང་ཤོས་ཀྱིས་སླབ་མས། ད་རྣམ་རྒྱལ་སྦེལ་ཀོབ་ནང་ལུ་ཏེ་དེའུ་ཟངས་ལྗོངས་ནང་ལུ་ཡང་རྩེ་ས་མཐོང་ཡི། གཞན་མི་ནང་རྩེ་ས་མཐོང་ཡི། ཨ་ནི་འབདཝ་ད་ལུ་ད་རེས་དངོས་མཐོང་གི་ལས་རིམ་ནང་ལུ་ཡང་ཨ་ནི་སྦེ་དགའཝ་དགའ་ས་རྣམ་འགྱུར་ཅིག་སྟོན། སྦེལ་ཀོབ་ནང་ལུ་ཡང་ཨ་ནི་སྦེ་དགའཝ་དགའ་ས་རྣམ་འགྱུར་ཅིག་སྟོན་འབདཝ་ད་ལུ་རྣམ་རྒྱལ་གྱིས་ཙིགཔ་ཟ་བ་ཅིན་མོ་གིས་ཨེཀ་ཊིང་འདི་ག་དེ་སྦེ་སྟོན་ཚུགས་ག་ཟེར་མི་འདི་ཚར་གཅིག་བལྟ་དགོ་མནོ་ཡི་ཟེར་མས་པ། ད་ལྟོ་ཁྱོད་པར་རིས་གཅིག་གུ་གཞི་བཞག་སྟེ་གིས་ད་ཡར་སྐུ་སྤུན་གོངམ་འདི་ང་བཟུམ་ཅིག་སྦེ་བཞག་ད་སྨོ་ཁྱོད། མི་བཏུབ་མི་བཏུབ་མི་བཏུབ། ཨ་ནི་ད་ལྟོ་ཡར་ལས་སྐུ་གནང་མི་འདི་དེ་སྦེ་འདི་རྩ་དང་སྤུ་ལས་མེན། དེ་སྦེ་འདི་མ་པ་ལས་མི་བཏུབ། ང་ར་མནོ་མི་འདི་མ་ཐོབ་པ་ཏེ་ཟེར་སྨོ། རོགས་ཁོ་ལེགས་ཤོམ་སྦེ་འཐོན་ཏེ་ནཱ་གིས་ཡང་ཟེར་མས། ཨ་ནི་ཨེཀ་ཊིང་ཐུང་ཀུ་ཅིག་ག་ར་གི་བསམ་འཆར་ཨིན་མས་མ་ལས་ལོ། ཨ་ནི་གདོང་ར་ཚུར་ལོག་ཞལ་ཡང་ཚེ་ཁྲོ་བོ་སྦེ་ཚར་ཅིག་སྟོན་ཞིན་ན་ཚར་ཅིག། ང་གིས་འདི་མི་ཚུགས་དོ། ད་as an actor ག་ཅི་འབད་ཟེར་རུང་ཏེ་འབད་ཚུགས་དགོ་ཏེ་ད། ད་ཁྱོད་དང་ཅིག་ཞབས་ཁྲ་ཅིག་འཐེན་ཡི་མེན་ན་ཏེ། ཨ་ཙི་ཙི་གདོང་རྣམ་འགྱུར་སྨོ་ཚར་ཅིག་ཨ་ནི་སྦེ་འགྱུར་སྦེ་སྦེ། མ་པ་ལའིབ་ནང་འགྱོ་འགྱོཝ་ད་ད་ལྟོ་ཨ་ནི་ཕེསི་བུཀ་ལའིབ་ནང་འགྱོ་འགྱོཝ་ད་མི་འདྲ་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ཨ་ཙི་ཅིག་ཕིལ་ཡང་མི་འབད་ནི་མས་ལགས། ག་ཅི་མི་འབད་ནི་མས་ལོ། ཕིལ་མི་འབད་ནི་མས་ལགས། ཚར་ཅིག་སྟོན་ད་ཤེས་ཕིལ་ཐུག་གོ་ཏེ་ཡ། ཝེ་ཏེ་ཁྱོད་ཨེག་ཊིང་སྟོན་ཚུགས་ད་ང་སྟོན་མི་བཟུམ་སྦེ་མཐོང་མས་ག་ཟེར་ཏེ་མར་ལས་ཨ་ཙི་དྲག་སྐད་ད་ཤ་ཅིག། ཡ་དངོས་ཐོག་གི་ལས་རིམ་ནང་ལུ་ཁྱོད་ག་འབད་ཟེར་མི་འདི་ང་བཅས་འབད་དོ། ཏེ་ད་ལྟོ་ནཱ་ཕེསི་བུཀ་གི་ལའིབ་ནང་ལུ་ཏེ་ག་དེ་སྨོ་ཏེ་ང་ཇོ་ཀར་བཟུམ་སྦེ་མཐོང་མས་ཟེར། ཡ་ཡ། མི་ཚུགས་ནི་མས་ལགས་སར། མེན་མེན་དགའ་ས་འདི་དགའ་ས་འདི་མཐོང་ནུག་པ་རོགས་ག་ར་གིས། ཧ་ཧ་ཧི་ཟེར་དགའ་ས་འདི་མཐོང་ནུག། ཨ་ནི་ཁྱོད་གནམ་མེད་ས་མེད་ཞེ་ཁྲ་བོ་སྦེ་ཕར་ལས་སོང་། ཁྱོད་ང་ལུ་ཚུར་མ་བལྟ་མས་ཟེར། མུཌ་མུཌ་བཟོ་སྦེ་འབད་ཞིནམ་བཏང་ཤིག། ཕི་ལིང་སུ་ལུ་ཤིན། ཨོ་ཁེ། ཚུགས་ནི་འདི་ག་ཅི་སྦེ་མ་ཚུགསཔ་ས་ཏེ། ཡ་ད་གནམ་གྱི་ཁྱོད་ར་གིས་རོགས་ད་ལྟོ་ནཱ་ག་ར་དངོས་མཐོང་གི་ལས་རིམ་གཟིགས་ཏེ་གིས་ཏེ་བཞུགས་ནུག་སྨོ་ག་ར་གིས། ཨ་ནི་འབདཝ་ད་ལུ་ཁོང་གཉིས་ལུ་ཁྱོད་རའི་ཁ་ཐུག་ལས་ཚོགས་རྒྱན་ཅིག་ལྷང་ནི་མས་ཏེ་ལགས་ད་འདི། ལགས་ལགས་སར། གནམ་མེད་ས་མེད་བཀའ་དྲིན་ཆེ་ལགས། དགའ་བཟུམ་ཅིག་བཏུབ་པས་ཟེར། ཨ་ལོ། ཨ་ཙི་མེད་སར། དེ་དེ་དགའ་བྱུང་མས་སར། བཏུབ་པས་བཏུབ་པས་བཏུབ་པས། བྱ་རིམ་མཐོང་མས་ང་གུ་ད་གནམ་མེད་ས་མེད། ལགས་ལགས། དང་པ་ར། ཡ། ང་གིས་ཨིན་སྨོ་ལགས། ཀརྨ་ཡོད་ཅིག་རྡོ་རྗེ་ལུ་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། ཏེ་མ་པ་ཞུ་དགོཔ་རྐྱབ་དགོཔ་འདི་ཚུ་ཏེ་ག་ར་ཁ་ཙ་འགོ་ཁྲིདཔ་གསུམ་གྱིས་ཞུ་ཡི་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ད་ལྟོ་དགོཔ་འདི་ར་ཏེ་ང་བཅས་འབྲུག་མི་ཡོངས་ཀྱི་རྒྱབ་སྐྱོར་འདི་དགོ་པས་ཟེར་ཞུ་དོ་ལགས། ཏེ་ཚོགས་རྒྱན་ཚུ་འདི་བཀའ་དྲིན་བསྐྱང་གནང་། ཏེ་ནི་རྡོ་རྗེ་གི་ཚོགས་རྒྱན་ཨང་འབད་བ་ཅིན་848411། ཏེ་ཀརྨ་ཡེ་ཤེས་ཀྱི་འབད་བ་ཅིན་848407། བོཊ་ཚུ་འདི་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ཁོང་གཉིས་ལུ་ད་རུང་བོཊ་ཚུ་སླབ་སྦེ་སྦེ་ད་གནམ་མེད་ས་མེད་ད་སྐྱོ་རུ་མེད་པ་ཅིན་མི་སླབ་ལགས། ཏེ་ཁོང་གཉིས་གནམ་མེད་ས་མེད་སྐྱོ་རུ་ཡོད་ཟེར་ཞུ་དོ་ལགས། ཏེ་ང་གིས་ཏེ་ཨ་ནི་སྦེ་བལྟཝ་ད་ལུ་ད་མ་པ་ཁོང་གཉིས་རྐྱངམ་ཅིག་མེན་ལགས། ད་ལྟོ་ཊོབ་སིགསི་ནང་སྨོ་ལགས། ཊོབ་ཕའིབ་ལགས། ཨ་ནི་གི་རྩིས་མས་ལགས། ཏེ་ཊོབ་ཕའིབ་ནང་ཨིན་མི་རོགས་ཀོན་ཊེསི་ཊེནཊ་ག་ར་སྐྱོ་རུ་འབད་མི་ཙང་ཙང་ཨིན་ལགས། ཏེ་རོགས་ཁོ་འགོ་དང་པ་གི་ཉིནམ་དེ་ལས་ར་རོགས་ད་ལྟོ་ཚུན་ཚོད་རྩ་འགེངས་སྦེ་འོང་སྦེ་སྦེ་ད་ལྟོ་ཊོབ་ཕའིབ་ནང་ལྷོད་ཅི་སྨོ་ལགས། ཏེ་ཨ་ནི་འབད་ནི་འདི་གིས་ད་རོགས་སྐྱོ་རུ་ག་ར་ནང་ཡོད་ལགས། ཨ་ནི་དེ་ནང་འདི་ནི་ལས་ཏེ་ང་ར་གི་ཀརྨ་ཡེ་ཤེས་དང་ནི་རུ་རྡོ་རྗེ་སྨོ་ལགས། ཁོང་གཉིས་འདི་སྐྱོ་རུ་ཨ་ཙི་མངམ་སྦེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་ཁོང་གཉིས་ལུ་བོཊ་བཙུགས་ནི་དེ་848407་དང་848411་ནང་བཙུགས་ཏེ་ག་ཏེ་ཨ་ནི་ཨེམ་བོབ་ནང་ལས་འབད་བ་ཅིན་འདི་ཨ་ནི་བལཀ་བོ་ཊིང་སྨོ་ལགས། ཨ་ནཱ་ལས་འབད་བཏུབ་ལགས། ཏེ་བལཀ་ནང་འབད་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ཏེ་5000་ལས་འབད་རུང་10,000 15,000་ཨ་ནི་སྦེ་གནང་རུང་བཀའ་དྲིན་ཆེ་ནི་མས། ཡེས་རྣམ་རྒྱལ་ཁྱོད་ཀྱི་ཁ་སྐོང་སྦེ་ང་གིས་ཞུ་བ་ཅིན་ཏེ་ད་མ་པ་ལྕོགས་གྲུབ་འདི་ཁོང་ར་གྲུབ་ཆ་ར་ཡོད། ཏེ་ད་ལྟོ་ནཱ་རྣམ་རྒྱལ་གྱི་བཟུམ་ཅིག་ཨིན་པ་ཅིན་ཏེ་ང་བཅས་ར་གི་དངོས་གྲུབ་རྡོ་རྗེ་པདྨ་དགའ་ཚལ་གླིང་848411། ཏེ་དེ་ལས་ཀརྨ་འོད་ཟེར་ཨིན་84842 07 ལགས། 848407། ཀརྨ་འོད་ཟེར་གྱི་འདི་ཨ་ནི་ཨིན་ལགས། ཨ་ནི་འབདཝ་ད་ལུ་ནཱ་བུ་ག་ར་གིས་ད་ལྕོགས་གྲུབ་འདུག། ཏེ་ད་བལཀ་སྦེ་གནང་དགོ་པས་ཟེར་བ་ཅིན་ང་བཅས་ར་ཨེམ་བོབ་འདི་ནཱ་བུ་གིས་སྒོ་ཕྱེ་བ་ཅིན་ཏེ་ཨེམ་བོབ་ལུ་གི་ནང་ལུ་ཨོབ་ཤཱན་བོཊ་ཟེར་མི་ཅིག་ཡོད། བོཊ་འདི་གུ་ཨེབ་ཅིན་ཏེ་འབྲུག་སུ་པར་སི་ཊར་ཟེར་ཐོན་འོང་། འབྲུག་སུ་པར་སི་ཊར་ནང་ཨེབ་ཅིན་ཏེ་ཀརྨ་འོད་ཟེར་དང་ཁོང་ཨ་ལུ་ཚུ་ག་ར་དངོས་གྲུབ་རྡོ་རྗེ་གི་ཌི་ཊེལ་སི་ཐོན་ཐོན་འོང་ལགས། ཏེ་ཨ་ནཱ་ལུ་ནཱ་བུ་གིས་ག་དེ་ཅིག་གནང་ནི་ཨིན་ན་ཨོབ་ཤཱན་སི་ཐོན་ཐོན་འོང་ལགས། One vote is ngultrum 10, two votes is 20, 100 ngultrum is 1000 votes. ཨ་ནི་སྦེ་ཨོ་ཊོ་མེ་ཊིཀ་འགྱོ་སྟེ་འོང་ལགས་ནཱ་ཏུ་ཏུ་རུ་བཙུགས་པ་ཅིན། ཨ་ནི་འབདཝ་ད་ནཱ་བུ་ག་ར་གིས་ད་རྒྱབ་སྐྱོར་མཛད་གནང་། ནཱ་བུ་གི་ཚོགས་རྒྱན་འདི་གིས་ཏེ་ང་བཅས་ལུ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཟེར་ལགས། ད་རྣམ་རྒྱལ་ཁྱོད་ཨེཀ་ཊིང་འདི་ཏེ་ད་ཁྱོད་ཀྱིས་འབད་མ་བཏུབ། ད་ཁྱོད་ཀྱིས་སྐད་ཐུང་ཀུ་ཅིག་འཐེན་གནང་ཟེར་རི་ཀུ་ཨེསཊ་འདུག་ལགས། སོ་མེད་རུང་ཛའུ་མུ་གུ་མེད་མེད་ཏེ། སྐད་ཐུང་ཀུ་ཅིག་འཐེན་ཤིག། རྒྱབ་ཤབ་ལས་མི་འོང་ཟེར་ཨ་ནི་ང་། ཨེཀ་ཊར་ཨིན་ཟེར་ཨེཀ་ཊིང་འདི་ཁྱོད་འབད་མ་བཏུབ། ཨོ། ཡ། One, two, three, go. ས་མཐའ་ས་ཆོས་ཀྱི་ཡ་མ་སོ་མེ་བུམ་ང་མི་དགའ་བས། ཁྱོད་ཀྱིས་ང་ལུ་དགའ་བའི་སེམས་འཕྲོ་བརླག་མ་བཏང་ངེ། ཕ་ཕར་མ་སོང་ཚུར་ཚུར་ཤོག་ས། སྙིང་སྡུག་ཧི་ན་ཟུག་ཆ་མ་བཅུག་ཨའི་མོ། ངེའི་སེམས་ཁྱོད་ལུ་ག་ར་དགའ་བས། ཧི་ནས་ཁྱོད་ར་དགའ། Good, good, good. སྐད་མེདཔ་ར་འདི་མེན་མེན་པ་ཏེ་ཁྱོད་སྐད་འདུག་ཏེ། སྐད་མ་རྒྱ་ནི་ཨོ། ད་སང་ཕོད་ལས་ཁྱེད་ཆ་ཁྱབ་ཀྱི་སྐད་ཀྱི་ང་བཅས་ཁྱེད་ཆ་ཁྱབ་ཀྱི་གསུང་སྐད་འགྲན་བསྡུར་ཅིག་འགོ་བཙུགས་དགོ་པས། ང་བཅས་ཀི་ཊི་འདི་ཚུ་གིས་སང་ཕོད་ལས། རྣམ་རྒྱལ་ཀོ་ཤིན་ཅིག་ད་ང་གིས་ཁྱོད་ལུ། ད་ཁྱེད་འགོ་ཁྲིདཔ་འདི་ཚུ་ད་ཨ་ནི་ཀོན་ཊེསི་ཊེནཊ་ག་གིས་ར་རྒྱལ་རུང་ཏེ་རྒྱལ་མི་གི་འགོ་ཁྲིདཔ་འདི་ལུ་པ་ཝར་ཊི་ལར་ཅིག་ཡོད་ཡོད་ཟེར་སླབ་ཅི་པ་སྨོ། ད་ག་དེ་ཅིག་སྦེ་ཁྱོད་ཀྱི་དམག་ཁྲ་སྡེ་ཚན་ནང་ལས་གཅིག་གིས་རྒྱལ་སོང་པ་ཅིན་ཁྱོད་ལུ་པ་ཝར་ཊི་ལར་ཐོབ་པས་པ་ཏེ། ཨ་ནི་པ་ཝར་ཊི་ལར་འདི་ཁྱོད་ཀྱིས་ཐོབ་པ་ཅིན་ག་ཅི་འབད་ནི། ཡང་ཅིན་བཙོང་བཏང་ནི་ཨིན་ན། ཡང་ཅིན་ཁྱོད་རའི་གི་གཡུས་ཁར་བསྐྱལ་ནི་ཨིན་ན། ཡང་ཅིན་ཏེ་ད་ཨ་ནི་སྦེ་སྤུར་སྦེ་བཞག་ནི་ཨིན་ན་ག་དེ་སྦེ་ཨིན་ན། མ་པ་གམ་ཅིག་སྦེ་དེ་སྦེ་རྒྱལ་སྲས་གམ་ཅིག་སྦེ་རྒྱལ་ཏེ་ང་བཅས་པ་ཝར་ཊི་ལར་ཐོབ་པས་སྨོ་ལགས། པ་ཝར་ཊི་ལར་ཐོབ་པས་ཏེ། ཨ་ནི་འབདཝ་ད་ལུ་ཏེ་ང་འདི་ཧེ་མ་ལས་ར་ཧེ་མ་ལས་ར་in the sense ད་ཨ་ནི་བཟུམ་ད་ཕའི་ནལ་ནང་ལྷོད་ཚུགས་པས་མནོ་བསམ་བཏང་ཡི་ཟེར་ཞུ་དོ་ལགས། ཏེ་གམ་ཅིག་སྦེ་ད་ཨང་དང་པ་འཐོན་སྦེ་ད་ང་འདྲཝ་ཅིག་འབད་བ་ཅིན་ད་ག་ཅི་འབད་བ་ཅིན་དྲག་ནི་མས་སླབ་པ་ཅིན་ད་ང་གིས་གཡུས་ཁར་ཨ་རྒས་དང་ཨང་རྒས་ལུ་སྐད་བཏང་པ་ཅིན་སྐད་བཏང་ནི་ཨིན་ཟེར་ལགས། ག་ཅི་ང་ད་ལྟོ་ང་སྦོམ་འགྱོ་སྦེ་སྦེ་ད་ང་གིས་ད་ལྟོ་གཡོག་ཟེར་རུང་འདྲ་ད་ལྟོ་ཕིལམ་ལའིན་ནང་འབད་ཞིནམ་ལས་མ་པ་ལས་གཡོག་ར་ཨིན་མས་སྨོ་ལགས། ཨ་ནཱ་གཡོག་འབད་སྦེ་ད་ང་གིས་ཨ་རྒས་དང་ཨང་རྒས་ལུ་ག་ཅི་བྱིན་མ་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ད་གམ་ཅིག་སྦེ་ད་འདི་པ་ཝར་ཊི་ལར་འདི་ཁོང་གིས་གིཕཊ་སྦེ་བྱིན་ནི་སྦེ་ཨིན་ལགས། ཨ་ཙམ་གེ་ག་ཅི་ལོ། མེན་ང་དགའ་མི་འདི་ག་ཅི་སྨོ་ཟེར་བ་ཅིན་ཨ་རྒས་དང་ཨང་རྒས་ཀྱི་གིཕཊ་འདི་པ་ཝར་ཊི་ལར་བཏུབ་པས་ག། ད་རུང་ཏེ་གཞན་མི་ང་ཨིན་པ་ཅིན་འབདན་ཏེ་པ་ཝར་ཊི་ལར་སྨོ་ཡོད་པ་ཅིན་འབདན་ཏེ་དགའ་ནི་མས་པ་ཏེ། ཏེ་དོ་རུང་ལོག་གིས་ཏེ་པ་ཝར་ཊི་ལར་ཕར་བསྐྱལ་འབད་རུང་ཨ་རྒས་དང་ཨང་རྒས་དོ་རུང་ལོག་ཚར་ཅིག་བཏུབ་ནི་སྦེ་ཨིན་ན། མེན་ལགས། ཁོང་ར་ལཱ་འབད་མི་དགོ་པས། སྤུན་ཆ་ཧ་ལམ་ཡོད་པ་ལགས། ཨ་ནི་གིས་ཁོང་ཚུ་ལཱ་འབད། ཨ་དེ་འདི་དེ་ར་མ་ང་གུ་རུ་སྦེ་སླབ་ཨིན། གུ་རུ་སྦེ་སླབ་ཨིན། ཨིན་ཏེ་རུང་ཨ་རྒས་དང་ཨང་རྒས་ལུ་ཆོམ་ཏེ་ཕར་ལཱ་འབད་མི་ཡོད་པ་ཏེ་སྨོ་པ་ཝར་ཊི་ལར་བཏང་མི། ང་འདི་ཁྱོད་ཏེ་ཁྱོད་རའི་གི་ཨ་རྒས་དང་ཨང་རྒས་དོ་རུང་ལོག་ཚར་ཅིག་བཏུབ་ནི་སྦེ་ཨིནམ་དེ་ཟེར་མནོ་ཡི། ཨེ་མེན་ལགས། དེ་འདི་ཨ་རྒས་ལགས་རྣམ་རྒྱལ་ཨེ་ནི་ཐིང་དོ་རུང་ཨེ་ཌི་ཤ་ནཱལ་ག་ཅི་ག་ཅི་ཡོད་ག་ལགས། ད་ཐེབས་ག་ཅི་སླབ་ནི་ཡོད་ད། དོ་རུང་བོཊ་འདི་མས་ལགས། ད་ཞུ་ནི་ཟེར་རུང་བོཊ་ར་ཨིན་མས་ལགས། ཏེ་ང་བཅས་ཀྱི་ད་ལྟོ་བོ་ཊིང་གི་ཐད་ཁར་ཡོད་ད་ལགས། ང་བཅས་ཀྱིས་ཨ་ནི་མ་པ་རོགས་རྒྱབ་སྐྱོར་ལགས། ཏེ་རྒྱབ་སྐྱོར་གནང་མི་འདི་ཚུ་གིས་ཨ་ནི་བཟུམ་ཏི་རུ་ཨ་ནི་ང་ལུ་སྤྲོད་འབདཝ་ད་ལུ་ཏེ་ང་ར་གི་ཀོན་ཊེསི་ཊེནཊ་གཉིས་སྨོ་ལགས། ཏེ་ཁོང་ར་གཉིས་ཏེ་ཧེ་མ་ཨ་ནི་ང་ཡོད་མི་འདི་ལགས། ཧེ་མ་ཁོང་ཏེ་ཏི་རུ་ཐོབ་པ་ཅིན་འདི་ཕར་བྱིན་མི་ཟེར་ཞུ་དོ་ལགས། བགོ་བཤའ་སྦེ་བྱིན་མི་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་བོཊ་ཀྱི་ད་ཅི་ད་ཨ་ནི་སྦེ་འགྱོ་མི་ ཞུ་དོ་ལགས། ག་ཅི་ཅིན་ད་གཉིས་འབད་བའི་སྒང་ལས་གཉིས་ཆ་ར་ཌི་བའིཌ་འབད་འབད་འགྲན་བསྡུར་གྱི་བགོ་བཤའ་རྐྱབ་བཅུག་དགོ་པས། ཨ་ནི་འབད་ནི་འདི་གིས་ཐོབ་ནི་གི་ཨ་ཙི་ཅིག་ལཱ་ཁག་བཏངམ་མས་ལགས། ཨ་ནི་འབད་ནི་འདི་གིས་ད་འབྲུག་མི་ཡོངས་ཀྱིས་ད་ཁོང་གཉིས་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ལགས། ཁོང་གཉིས་གནམ་མེད་ས་མེད་ལྕོགས་གྲུབ་ཨིན་ལགས་ཟེར། ང་འདི་ད་ཁོང་གཉིས་དམ་ཅིག་སྦེ་མ་རྒྱལ་བ་ཅིན་འདི་ཨ་ཙི་སེམས་འདི་ཤི་ནི་མེད་ལགས། ག་ཅི་ཅིན་ཁོང་གནམ་མེད་ས་མེད་ལྕོགས་གྲུབ་ཨིན་སྨོ་ལགས། ད་རུང་གནམ་མེད་ས་མེད་ཌི་ཛར་ཝིང་ཨིན་ལགས། ཁོང་ཊའི་ཊལ་འདི་ཁོང་གིས་ཧོལཌ་འབད་ནི་གི་གནམ་མེད་ས་མེད་ཌི་ཛར་ཝིང་ཨིན་ཟེར་ཞུ་དོ། ཏེ་ཨ་ནི་འབད་ནི་འདི་གིས་ད་འབྲུག་མི་ཡོངས་ཀྱིས་དངོས་གྲུབ་རྡོ་རྗེ་དང་ཀརྨ་ཡེ་ག་དེ་དྲག་དྲག་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། ལགས། རྣམ་རྒྱལ་ཅིག་ཨ་ནི་ཞུ་དགོ་པས། ད་ཁྱོད་ར་འགོ་ཁྲིདཔ་འདི་ཚུ་ཨ་ནི་བཟུམ་གྱི་ད་ཕེསི་བུཀ་གི་ལའིབ་ཀྱི་ཐོག་ལས་ཏེ་ང་བཅས་བི་བི་ཨེསི་གི་ལའིབ་ཐོག་ལས་འབདཝ་ད་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་ར་ད་ག་ར་ལུ་བོཊ་ཨ་ནི་སྦེ་ཧང་དེ་འབདཝ་སྨོ། ད་བི་ཧའིནཌ་ད་སིན་ལའིབ་མ་འགྱོཝ་ད་ཁྱོད་ར་གི་ཁྱིམ་ནང་སྡོདཔ་ད་ལའིབ་འདི་རྫོགསཔ་ད་ང་བཅས་ཕེསི་བུཀ་གི་ལའིབ་མེདཔ་ད་ད་ཁྱོད་ར་དང་ཁྱོད་ར་འབདཝ་ད་ལུ་འབྲེལ་བ་ག་དེ་སྦེ་འཐབ་དོ་གོ། ཁོང་གི་དོན་ལུ་ཚ་གྱང་ག་དེ་སྦེ་ལང་དོ་གོ། ཡང་ཅིན་དངོས་མཐོང་གི་ལས་རིམ་ནང་རྐྱངམ་ཅིག་ཨིན་ན་ཕེསི་བུཀ་གི་ལའིབ་ཀྱི་ཐོག་ལས་རྐྱངམ་ཅིག་ཨིན་ན་ཁ་སོ་ཅིག་སྦེ་དྲི་དགོ་པས་ད་ཁྱོད་ལུ། འདི་གི་ཐད་ཁར་ད་འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་ད་ལྟོ་ལོག་ཌའུན་གྱི་ཊའིམ་ནང་ལགས་ཏེ་ཌིསི་ཀཱས་འདི་ཐུརུ་ཝཊསི་ཨེཔ་དང་ཨ་ནི་ཕེསི་བུཀ་མེ་སེན་ཇར་སྨོ་ལགས། ཨ་ནཱ་ལས་ཐུརུ་ཌིསི་ཀཱས་ཨ་ནི་སྦེ་བསྟུན་གྲོས་འབད་དོ་ཞུ། ལགས། ག་དེ་སྦེ་འབདཝ་ཨིན་ན་ལགས། ཏེ་ཁོང་གཉིས་རྐྱངམ་ཅིག་མེན་ལགས། ཏེ་ང་བཅས་བཞི་སྨོ་ལགས་ཀོན་ཊེསི་ཊེནཊ་དྲུག་ཆ་ར་རོགས་མི་ངོམ་དྲུག་ཡོད་མི་ག་ར་སེམས་དགའ་སྟེ་འདུག་ཞུ་དོ་ལགས། ག་ཅི་ཅིན་ད་ལྟོ་ལོག་ཌའུན་གྱིས་སྦེ་ཕའི་ནཱལ་རྐྱབ་མ་ཚུགས། ཏེ་ཨ་ནི་གིས་སྦེ་ཏེ་ཁོང་ཨ་ཙི་སྦྱང་བ་འབད་ནི་གི་དུས་ཚོད་ཨ་ཙི་ཅིག་མངམ་བྱིན་ཚུགས། ཨ་ནི་འབད་ནི་འདི་གིས་ད་ཁོང་ཚུ་ཁོང་ར་གིས་ཁོང་ལས་གནམ་མེད་ས་མེད་རྩ་འགེངས་ཏེ་ཟེར་ཞུ་དོ་ལགས། ད་ཁོང་རྐྱངམ་ཅིག་ད་རྩ་འགེངས་པ་མི་བཏུབ་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གཙོ་བོ་ར་ད་ཚོགས་རྒྱན་དགོ་པས་སྨོ་ལགས། ཏེ་ཨ་ནི་འབད་ནི་འདི་གིས་རྒྱབ་སྐྱོར་མཛད་གནང་ལགས། ཏེ་ཁོང་ར་གཉིས་འདི་གནམ་མེད་ས་མེད་རྩ་འགེངས་ཏེ་ཟེར་ཞུ་དོ་ལགས། ཞབས་ཁྲ་ག་ཅི་འབད་བ་ཅིན་དྲག་པས་ཟེར། ལགས། ལགས། ག་བཟུམ་ཅིག་འཐེན་པ་ཅིན་ཁོང་མ་པ་ཡོད་ཟེར་ད་ཤར་དངོས་གྲུབ་རྡོ་རྗེ་ང་ལས་སི་ནི་ཡར་ཨ་ནི་འབད་ནི་ང་སོ་རི་ཟེར་ཞུ། ཏེ་ཁོང་ར་གཉིས་ཀྱིས་མ་པ་ག་ར་གྲ་སྒྲིག་སྦེ་ཁོང་ར་གིས་ཤེས་པས་ཟེར་ཞུ་དོ་ལགས། སར་ཁོང་གཉིས་ཆ་ར་གིས་ར་སྨོ་ལགས། ཞབས་ཁྲ་འདི་ཁོང་གི་སྐད་འདི་ག་ཅིག་ཁར་མེཆ་འབདཝ་ཨིན་ན་ལགས། ཨ་ནི་འབད་ནི་འདི་གིས་འདི་ཚུ་ཡང་སླབ་མི་དགོ་པས་ལགས། ཏེ་ཁོང་ར་གཉིས་ཀྱིས་ཀྲིག་ཀྲི་སྦེ་འབདཝ་མས། ཨ་ནི་འབད་ནི་འདི་གིས་ཨ་ཙི་ཅིག་འཇམ་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། ལགས་ལགས། ལགས་རྣམ་རྒྱལ། ད་རྣམ་རྒྱལ་གྱི་སྡེ་ཚན་ནང་ལུ་ཁོང་མི་ངོམ་གཉིས་དངོས་གྲུབ་རྡོ་རྗེ་དང་ཀརྨ་འོད་ཟེར། ཏེ་དངོས་གྲུབ་རྡོ་རྗེ་དང་ཀརྨ་འོད་ཟེར་ལུ་ད་ལྟོ་ང་བཅས་ནཱ་མི་སྡེ་བརྡ་བརྒྱུད་ཀྱི་ཐོག་ལས་དངོས་མཐོང་གི་ཏེ་གཟིགས་བཞུགས་མི་ག་ར་གིས་ཏེ་རྒྱབ་སྐྱོར་འབད་གནང་ཟེར་ང་བཅས་ར་གིས་མོ་འཁྲབ་ཚེ་ཏེ་མོ་ལས་རྣམ་རྒྱལ་བཟངམོ་གི་ཏེ་ཁ་ཐུག་ལས་སྦེ་གསོལ་འདེབས་ཕུལཝ་ཨིན་མས། ཏེ་ཁོང་ར་གཉིས་ཀྱིས་ལྕོགས་གྲུབ་ཡོད་པ་ཅིན་ལྕོགས་གྲུབ་དེ་ལུ་ཡང་བལྟ་སྟེ་གིས་ཏེ་ཚོགས་རྒྱན་དང་རྒྱབ་སྐྱོར་མཛད་གནང་། དེ་ལས་དེ་གུ་ཁོང་ར་གཉིས་ཀྱི་ལྕོགས་གྲུབ་དེ་གུ་ཏེ་ང་བཅས་རྣམ་རྒྱལ་བཟངམོ་གི་ངོ་རིས་འདི་གིས་ཐེབས་བཀལ་གཟུགས་གཞི་འདི་གིས་ཐེབས་བཀལ་འབད་ཞིནམ་ལས་མོ་ལུ་ངེ་རང་གི་ཐོག་ལས་སྦེ་ཏེ་རྒྱབ་སྐྱོར་མཛད་གནང་ཟེར་ཞུ་གེ། ཨ་ནེམ་ཅིག་མས་རྣམ་རྒྱལ། བཀའ་དྲིན་ཆེ། Thank you for joining the live conversation with me. བཀའ་དྲིན་ཆེ་རྣམ་རྒྱལ། གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་གནམ་མེད་ས་མེད། འབྲུག་སུ་པར་སི་ཊར་སི་ཛན་10་གྱི་བཟའ་ཚང་གི་ཨ་ནི་ནང་ཨིན་ཝའིཊ་འབད་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། སེམས་དགའ་ཡི་ལགས་སར། ཡ་ཡ་རྣམ་རྒྱལ། རྣམ་རྒྱལ། Stay safe. Take care. Good night. Bye bye.